དཔལ་ལྡན་རིག་པའི་ཐུགས་སྲས་འཇུག་པར་བགྱི། ཁོ་ན་ཁྱོད་ཉིད་ཁོ་ན་བསིལ་ཟེར་ཅན། ལམ་སྟོན་ངེས་འགྲོ་བ་དབུགས་འབྱིན་པའི། རྗེ་བཙུན་རས་ཆུང་ཞབས་ལ་ཕྱག་བགྱིའོ། ད་རྣལ་འབྱོར་གྱི་དབང་ཕྱུག་ཆེན་པོ་རྗེ་བཙུན་མི་ལ་རས་པའི་གི་ཐུགས་སྲས་ད་ཟླ་བ་ལྟ་བུ་རས་ཆུང་རྡོ་རྗེ་གྲགས་པ་གི་རྣམ་ཐར་འདི་འཕྲོ་མཐུད་དེ་སྦེ་ཞུ་ནི། ད་དེ་ལས་རྗེ་བཙུན་རིན་པོ་ཆེ་དང་ད་རྗེ་བཙུན་རས་ཆུང་དཔོན་སློབ་ཆ་ཁྱབ་ཡར་བོད་ལ་ཕྱི་ལུ་ཕེབས་ཏེ་སྦེ་ཏེ་སྒོམ་ཉམས་ལེན་གནང་སྟེ་སྦེ་བཞུགས་ཡི་ཟེར་ཨིན་པས། ད་དེའི་སྐབས་ལུ་རྗེ་བཙུན་རས་ཆུང་པའི་གི་གཉིད་ལམ་ནང་ལུ་ཏེ་རྒྱ་གར་གྱི་བླམ་གྲུབ་ཐོབ་ཏི་ཕུ་པ་གསང་སྔགས་སྡོང་པོ་ཟེར་མི་འདི་དང་མཇལ་ཡི་ཟེར་མས། དེ་ལས་དེ་གི་རྐྱེན་གྱིས་སྦེ་གཉིད་སད་ཡི་སྦེ་འབདཝ་ད་ཏེ་རྗེ་བཙུན་རས་ཆུང་ཏེ་རྒྱ་གར་ནང་གི་བླམ་ཏི་ཕུ་པ་གསང་སྔགས་སྡོང་པོ་འདི་ཏེ་གནམ་མེད་ས་མེད་ཐུགས་ལུ་དྲན་ཡི་ཟེར་མས། གནམ་མེད་ས་མེད་ཐུགས་ལུ་དྲན་དྲནམ་མས་ད་ཏི་ཕུ་པ་གསང་སྔགས་སྡོང་པོ་འདི། ཏེ་འདི་གིས་སྦེ་ད་རས་ཆུང་རྡོ་རྗེ་གྲགས་པ་རྒྱ་གར་ནང་ལུ་བྱོན་ནི་གི་ཐུགས་ཐག་བཅད་དེ་སྦེ་ཏེ་རྗེ་བཙུན་རིན་པོ་ཆེ་ལུ་ཏེ་ད་བཀའ་ཡི་གནང་བ་ཞུ་ནི་གི་དོན་དག་ལུ་མགུར་མ་ཅིག་དེ་སྦེ་ཕུལ་ཡི་ཟེར་ཨིན་པས། རྗེ་རྡོ་རྗེ་འཆང་ཆེན་མི་གཟུགས་ཅན། མཚན་ཉིད་བཞད་པ་རྡོ་རྗེ་ཞིང་། གྲུབ་ཐོབ་རྒྱལ་པོ་ཁྱོད་ཞབས་འདུད། ད་རྡོ་རྗེ་འཆང་མིའི་གཟུགས་སུ་བྱོན་མི་ད་མཚན་རྗེ་བཙུན་བཞད་པ་རྡོ་རྗེ་ཟེར་ཡོངས་སུ་གྲགས་མི་ད་གྲུབ་ཐོབ་ཁྱོད་ལུ་ཕྱག་འཚལཝ་ཨིན་ཟེར། མདང་སུམ་ཉིད་རྨི་ལམ་དུ། ཏི་ཕུ་དུར་ཁྲོད་ཤེལ་གྱི་ཞལ་ནས་ཆོས་སྒྲ་དུ་མ་སྒྲོག། དེ་ཐོས་པས་བག་ཆགས་རྨི་ལམ་སད་ཟེར། ད་མདང་ཕྱི་རུ་རྗེ་བཙུན་རས་ཆུང་ཁོ་ར་ཉིད་ཀྱི་གཉིད་ལམ་ནང་ལུ་ཏེ་རྒྱ་གར་ནང་གི་བླམ་གྲུབ་ཐོབ་ཏི་ཕུ་པ་ཟེར་མི་འདི་སྐུ་གཟུགས་ཁ་ལུ་ད་དུར་ཁྲོད་ཀྱི་རྒྱན་ཆ་འདི་ཚུ་གིས་བརྒྱན་ཏེ་སྦེ་བཞུགས་ས་མཇལ་ཡི་ཟེར་མས། དེ་གིས་མ་ཚད་ཏེ་ཞལ་ལས་དམ་པའི་ཆོས་ཀྱི་སྒྲ་འདི་ཚུ་སྒྲོག་སྟེ་སྦེ་འབདཝ་མཇལ་ཡི་ཟེར་མས། ད་ཨ་ནི་སྦེ་བླམ་ཏི་ཕུ་པ་མཇལ། དེ་ལས་དེ་གི་ཞལ་ལས་དམ་པའི་ཆོས་འདི་གསུང་མི་འདི་ཚུ་གོ་འབད་ནི་དེ་གིས་ཏེ་བག་ཆགས་ཀྱི་རྨི་ལམ་འདི་གཉིད་སད་དེ་སྦེ་རྨི་ལམ་སད་ད་ཡི་ཟེར་ཞུཝ་ཨིན་པས། འདི་ཡི་ལ་དྲན་པའི་ཚུལ་ཐ་མལ། ཁོ་རྒྱ་གར་ཡུལ་དུ་འགྲོ་ཉེན་འདུག། ད་དེ་འབདཝ་ལས་བརྟེན་ཏེ་བླམ་ཏི་ཕུ་པ་གནམ་མེད་ས་མེད་སེམས་ལུ་དྲན་ཏེ་སྦེ་འབད་མ་ཚུགས། དེ་འབདཝ་ལས་བརྟེན་ད་རས་ཆུང་ཁོ་རྒྱ་གར་གྱི་ཡུལ་ལུ་ཚར་གཅིག་འགྱོ་དགོ་པས་ཟེར་ཞུཝ་ཨིན་པས། མ་གཅིག་གྲུབ་པའི་རྒྱལ་མོ་དང་། ཏི་ཕུ་གསང་སྔགས་སྡོང་པོ་སོགས། སྐུ་དྲིན་ཅན་གྱི་བླ་མ་རྣམས། རྒྱ་གར་འཕགས་པའི་ཡུལ་ན་བཞུགས་ཟེར། ཏེ་མ་གཅིག་གྲུབ་པའི་རྒྱལ་མོ་ལོ་ཏི་ཕུ་གསང་སྔགས་སྡོང་པོ་ལོ་ཟེར་མི་འདི་རྒྱ་གར་ནང་གི་བླམ་གྲུབ་ཐོབ་འདི་ཚུ་གི་མཚན་ཨིན་པས། ཏེ་ཨ་ནི་རྗེ་བཙུན་རས་ཆུང་ཁོ་ར་ལུ་གནམ་མེད་ས་མེད་བཀའ་དྲིན་ཅན་གྱི་བླམ་འདི་ཚུ་མར་རྒྱ་གར་འཕགས་པའི་ཡུལ་ནང་ལུ་བཞུགས་ཏེ་ཡོད་ཟེར། དངོས་གྲུབ་རྫས་ཀྱི་སྡོང་པོ་དང་། ངོ་མཚར་སྤྲུལ་པའི་ལྟད་མོ་དང་། འདུས་བྱས་བར་ན་མཇལ་སྙིང་འདོད། དག་པ་ཁྲུས་ཀྱི་རྗེས་ཡང་དང་། ལྷ་དང་ལྷ་མོའི་མཆོད་རྫས་དང་། རྣལ་འབྱོར་ཕོ་མོའི་ཚོགས་ཁ་ལ། ད་ལྟ་ཁོ་བོ་མཇལ་སྙིང་འདོད་ཟེར། དེ་ལས་དེ་གིས་མ་ཚད་དེ་རྒྱ་གར་ནང་ལུ་ཡོད་པའི་གི་གནས། དེ་ལས་ངོ་མཚར་སྤྲུལ་པའི་གི་ལྟདམོ། ལྷ་དང་ལྷ་མོ་གི་མཆོད་པའི་གི་རྫས། རྣལ་འབྱོར་ཕོ་དང་མོ་ཡི་གི་ཚོགས་འཁོར་འདི་ཚུ་ག་ར་ཏེ་མཇལ་དགོ་མནོ་ཤིག་ཟེར་ཞུཝ་ཨིན་པས། ཏི་ཕུ་གསང་སྔགས་སྡོང་པོ་ལ། གསང་སྔགས་རྒྱུད་སྡེ་ཁོང་ཉིད་ཀྱི། མན་ངག་ད་དུང་ཡོད་གསུངས་པ། ད་དུང་ཁོ་ཡིས་བླངས་ནས་ཀྱང་། སེམས་ཅན་ཀུན་ལ་ཕན་པར་བྱ་ཟེར། ད་ཏི་ཕུ་གསང་སྔགས་སྡོང་པོ་ལུ་ད་རུང་གསང་སྔགས་ཀྱི་རྒྱུད་སྡེ་དེ་གནམ་མེད་ས་མེད་ཟབ་དྲགས་ལེ་ཤ་གི་མན་ངག་ཡོད་ཟེར་གསུངས་ཡི་ཟེར། ད་ཨ་ནི་ཁོ་གིས་ཞུ་སྟེ་སྦེ་ཏེ་སེམས་ཅན་ཆ་ཁྱབ་ལུ་ཕན་ཐོགས་ཚུགསཔ་ཅིག་འབད་དགོ་པས་ཟེར་ཞུཝ་ཨིན། བླ་མ་སྐུ་ཁམས་བཟང་བ་དང་། རས་ཆུང་རྒྱ་གར་འཁོར་བཅས། དབེན་པའི་སྒྲུབ་གནས་རྣམ་གསུམ། ཆོས་ཀྱི་འཁོར་ལོ་བསྐོར་བར་ཤོག་ཟེར། ཏེ་བླ་མ་སྐུ་ཁམས་བཟང་སྦེ་བཞུགས། ཏེ་རས་ཆུང་ཁོ་གིས་རྒྱ་གར་གྱི་ཡུལ་ལས་ལོག་འོང་སྟེ་སྦེ་ཏེ་གངས་ཁྲོད་རི་ཁྲོད་དབེན་པའི་གི་གནས་འདི་ཚུ་ནང་ལུ་ཏེ་ཆོས་ཀྱི་འཁོར་ལོ་བསྐོར་ཏེ་སྦེ་མཛད་བཀའ་དྲིན་བསྐྱང་གནང་ཟེར་ཞུཝ་ཨིན་པས། བོད་རྒྱ་གར་འགྲོ་བ་ལ། བླ་མའི་བཀའ་དྲིན་གནང་བར་ཞུ་ཟེར། ད་རེས་རྒྱ་གར་ལུ་འགྱོ་ནི་འདི་ལུ་བླ་མ་གིས་ཏེ་ཡར་སོ་སོ་ཡི་གི་གནང་བ་ཅིག་གནང་བཀའ་དྲིན་བསྐྱང་གནང་ཟེར་ཏེ་མགུར་མ་དེ་སྦེ་ཕུལ་ཡི་ཟེར་མས། དེ་ལས་ད་ད་རེས་ང་རྒྱ་གར་ནང་ལུ་འགྱོ་ནི། ཏེ་ད་རྒྱ་གར་ནང་ལུ་འགྱོ་བའི་སྐབས་ལུ་ཏེ་ཡར་སོ་སོ་ཡི་གི་བཀའ་ཡི་ལན་ཅིག་གནང་སྟེ་སྦེ་ཏེ་ལམ་ཁ་གི་བར་ཆད་འདི་ཚུ་སེལ་བཀའ་དྲིན་བསྐྱང་གནང་ཟེར་རས་ཆུང་གིས་རྗེ་བཙུན་རིན་པོ་ཆེ་ལུ་དེ་སྦེ་ཞུ་ཞུཝ་མས། ད་ཨ་ནི་སྦེ་ཞུཝ་ད་ལུ་རྗེ་བཙུན་རིན་པོ་ཆེ་གིས་རྒྱ་གར་དང་བོད་ལུ་ར་ངོ་མཚར་ཆེ་ཟེར་དེ་སྦེ་གསུངས་ཏེ་སྦེ་ཏེ་རས་ཆུང་གི་གདོང་ཁ་ལུ་རྗེ་བཙུན་རིན་པོ་ཆེ་གིས་རྫུ་འཕྲུལ་འདྲ་མི་འདྲ་ལེ་ཤ་སྟོན་གནང་སྟེ་སྦེ་མཐའ་མཇུག་ལུ་མགུར་ཚིག་དེ་སྦེ་གསུངས་ཡི་ཟེར་མས། བདག་གི་སྤྱི་བོའི་གཙུག་ཉིད་ན། པདྨའི་ཉི་མའི་གདན་སྟེང་ན། སྐྱེས་མཆོག་མར་པ་ལོ་ཙཱ་དེ། དག་པ་ལོངས་སྐུའི་ཚུལ་དུ་བཞུགས། མི་འབྲལ་ལུས་དང་གྲིབ་མ་འདྲ། འདི་ལས་ཡ་མཚན་ཆེ་བ་མེད། འདི་ལས་ངོ་མཚར་ཆེ་བ་མེད། བུ་རྒྱ་གར་ཡ་མཚན་ཆེ་རྒྱུ་མེད་ཟེར། ཏེ་ད་རྗེ་བཙུན་རིན་པོ་ཆེ་གིས་ཁོ་གི་སྤྱི་བོའི་གཙུག་ལུ་པདྨ་དང་ཉི་མའི་གི་གདན་ལུ་ཁོ་རའི་གི་རྩ་བའི་བླམ་སྒྲ་བསྒྱུར་རྒྱལ་པོ་མར་པ་ལོ་ཙཱ་ཏེ་སངས་རྒྱས་ལོངས་སྐུ་གི་ཆ་བྱད་སྦེ་ཏེ་རྗེ་བཙུན་རས་ཆུང་ལུ་བསྟན་གནང་ནུག་མས། ཏེ་ཨ་ནི་བསྟན་སྦེ་ད་དེ་ད་ཁོ་དང་མི་འབྲལ་བར་ལུས་དང་གྲིབ་མ་བཟུམ་སྦེ་ཏེ་བཞུགས་ཏེ་ཡོད། དེ་བ་ཡ་མཚན་ཆེ་བ་མེད། དེ་ལས་ངོ་མཚར་ཆེ་བ་གི་ཆོས་ག་ནི་ཡང་མེད། བུ་རྒྱ་གར་ནང་ལུ་ཡ་མཚན་ཆེ་ཆོས་ག་ནི་ཡང་མེད་ཟེར་དེ་སྦེ་གསུངས་གནང་ཡི་ཟེར་མས། ཉིམ་དང་ཟླ་བའི་གི་འོད་གཉིས་འདི་རྗེ་བཙུན་རིན་པོ་ཆེ་ཁོ་རའི་གི་རྣ་བ་གཡས་དང་གཡོན་གཉིས་ལུ་ ཤར་བ་སྦེ་གཟིགས་འབད་ཞིན་ན་མགུར་མ་འདི་དེ་སྦེ་གསུངས་ཡི་ཟེར་མས། ང་ཡི་མིག་གི་ཐད་ཁ་ན། ཉི་ཟླ་ཟུང་གཅིག་ཤར་བ་དེ། འཇའ་ཚོན་ལྟ་བུའི་ངང་ནས་ཤར། མཐའ་རྟོགས་ཤེས་རབ་ཟུང་འཇུག་ཡིན། འོད་གསལ་འཕོ་འགྱུར་མེད་པའི་རྟགས། དེ་ལས་ཡ་མཚན་ཆེ་བ་མེད། དེ་ལས་ངོ་མཚར་ཆེ་བ་མེད། བུ་རྒྱ་གར་ངོ་མཚར་ཆེ་རྒྱུ་མེད་ཟེར། ད་ཁོ་གི་མིག་གི་གཡས་དང་གཡོན་ལུ་ཉིམ་དང་ཟླཝ་ཤར་ཡོད་མི་འདི་ཏེ་འཇའ་ཚོན་བཟུམ་སྦེ་ཤར་འོང་མི་ཨིན་ཟེར། མཐའ་རྟགས་ཤེས་རབ་མཚོན་པའི་གི་བརྡ་མཚོན་ཨིན་ཟེར། འོད་གསལ་ལུ་འཕོ་བ་དང་འགྲིབ་པ་མེད་པའི་གི་རྟགས་མཚན་ཨིན་ཟེར། དེ་བ་ཡ་མཚན་ཆེ་བ་མེད་ཟེར། བུ་རས་ཆུང་པ་རྒྱ་གར་ནང་ལུ་ཁྱོད་ངོ་མཚར་ཏེ་ཆེ་བ་ག་ནི་ཡང་མེད་ཟེར་དེ་སྦེ་གསུངས་ཡི་ཟེར་མས། དོ་རུང་ཚར་གཅིག་འབདཝ་ཅིག་ཁར་ཏེ་རྗེ་བཙུན་རིན་པོ་ཆེ་གི་རྗེ་བཙུན་རིན་པོ་ཆེ་ཁོ་རའི་གི་ཧ་པ་ཤངས་ཟེར་མི་འདི་ཧ་པ་གི་ཞེ་ས་ཨ་ནི་གི་མགུ་ཏོ་ཁ་ལུ་འོད་ཁ་དོག་ལྔ་འབད་མི་ཅིག་ཏེ་རྗེ་བཙུན་རས་ཆུང་ལུ་སྟོན་གནང་ནི་སྦེ་དོ་རུང་མགུར་མ་འདི་དེ་སྦེ་གསུངས་ཡི་ཟེར་མས། ང་ཡི་ཤངས་ཀྱི་རྩེ་མོ་ན། འོད་ཟེར་ཁ་དོག་སྣ་ལྔ་ནི། དག་པ་སྔགས་ཀྱི་ངོ་བོ་ནི། སྲོག་རྩོལ་དབུ་མར་ཚུད་པ་སྟེ། རླུང་འདུ་ཞིང་བདེ་བ་འབྱུང་བའི་རྟགས། དེ་ལས་ཡ་མཚན་ཆེ་བ་མེད་ཟེར། རྗེ་བཙུན་རིན་པོ་ཆེ་ཁོ་གི་ཤངས་ཀྱི་རྩེ་མོ་ལུ་འོད་ཟེར་ཁ་དོག་སྣ་ལྔ་སྦེ་ཤར་མི་འདི་སྔགས་ཀྱི་ངོ་བོ་ཨིན་ཟེར། རྗེ་བཙུན་རིན་པོ་ཆེ་ཁོ་རའི་གི་ཏེ་རླུང་སྲོག་རྩོལ་འདི་དབུ་མ་ལུ་ཚུད་པའི་རྟགས་མཚན་ཨིན་ཟེར། རླུང་འདུ་ཞིང་བདེ་བ་ཟེར་མི་འདི་ཏེ་ང་བཅས་གསང་སྔགས་ཀྱི་ཉམས་ལེན་ཅིག་ཨ་ནི་མཐར་ཕྱིན་མི་གི་རྟགས་མཚན་ཨིན་ཟེར། དེ་བ་ཡ་མཚན་ཆེ་བ་མེད་ཟེར་གསུངས་ཡི་ཟེར་མས། ཏེ་དེ་ལས་རྗེ་བཙུན་རིན་པོ་ཆེ་གི་རྗེ་བཙུན་རིན་པོ་ཆེ་ཁོ་རའི་གི་སྐུ་ཡི་གི་སྨིན་མཚམས་ཀྱི་མཛོད་སྤུ་ནང་ལས་འོད་གནམ་མེད་ས་མེད་སྦོམ་ཅིག་ཏེ་རྗེ་བཙུན་རས་ཆུང་གི་གདོང་ཁ་ལུ་སྟོན་གནང་སྟེ་སྦེ་མགུར་མ་འདི་དེ་སྦེ་གསུངས་ཡི་ཟེར་མས། སྨིན་མ་གཉིས་ཀྱི་བར་མཚམས་ན། མཛོད་སྤུ་བདུད་རྩི་འཁྱིལ་བ། འོད་ཟེར་སྣ་ཚོགས་འཕྲོ་བ། དྲི་མེད་སྣང་བའི་བདུད་རྩི་སྟེ། སངས་རྒྱས་སྐུ་ཡི་འོད་ཆེན། དེ་ལས་ཡ་མཚན་ཆེ་བ་མེད་ཟེར། ད་སྨིན་མཚམས་གཉིས་ཀྱི་བར་ན་ཁོ་ལུ་ཡོད་པའི་གི་ཏེ་མཛོད་ཀྱི་སྤུ་ཡི་བདུད་རྩི་དང་སྨིན་མཚམས་ཀྱི་མཛོད་སྤུ་གི་བདུད་རྩི་འཁྱིལ་མི་དེ་ཁ་ལུ་འོད་ཟེར་རྣམ་པ་སྣ་ཚོགས་འཕྲོ་མི་འདི་ད་དྲི་མ་མེད་པར་སྣང་བའི་གི་བདུད་རྩི་ཨིན། སངས་རྒྱས་སྐུ་ཡི་གི་འོད་ཆེན་པོ་ཨིན་ཟེར། ད་དེ་བ་ཡ་མཚན་ཆེ་བ་ཅིག་ག་ནི་ཡང་མེད་ཟེར་དེ་སྦེ་གསུངས་ཡི་ཟེར་མས། དེ་ལས་དེ་བཟུམ་སྦེ་ཏེ་རྗེ་བཙུན་རིན་པོ་ཆེ་གིས་དོ་རུང་ལྗགས་ཁོ་རའི་གི་ལྕེ་འདི་མེ་ཏོག་པདྨ་སྦེ་སྤྲུལ་ཞིནམ་ལས་ཨ་ནི་ལྕེ་ཡི་གི་མེ་ཏོག་པདྨ་གི་ལྟག་ལུ་ཡི་གུ་ཨ་ཨ་ཨི་ཨི་ཨུ་ཨུ་ཟེར་ཡི་གེ་དབྱངས་དང་ཀ་ཁ་ག་ག་ཧ་ང་ཟེར་ཡི་གེ་ཀཱ་ལི་གི་ཡི་གུ་འདི་ཚུ་བསྟན་ཏེ་སྦེ་མགུར་མ་འདི་དེ་སྦེ་གསུངས་ཡི་ཟེར་མས། མགྲིན་པ་པདྨ་ཡི་སྒོ་ཉིད་ན། པདྨ་མང་པོ་འདབ་བརྒྱད་པ། རང་བྱུང་ཨ་ལི་ཀཱ་ལི་ཤོར། རྡོ་རྗེ་གསུང་སྒྲ་སྒྲོག་བྱེད་པ། གསུང་རབ་བརྗོད་མེད་འགག་པ་མེད། དེ་ལས་ཡ་མཚན་ཆེ་བ་མེད་ཟེར། ད་མེ་ཏོག་པདྨ་དམརཔོ་འདབ་མ་བརྒྱད་ལུ་ཏེ་ཁོ་ར་རང་བཞིན་གྱིས་བྱུང་བའི་ཡི་གུ་ཨ་ལི་དང་ཀཱ་ལི་གཉིས་བཞུགས་ཏེ་ཡོད་ཟེར། དེ་ཚུ་ནང་ལས་ཏེ་དེ་ལས་རྡོ་རྗེའི་གསུང་གི་སྒྲ་སྒྲོག་སྟེ་སྦེ་ཡོད་ཟེར། དེ་གི་དོན་དག་འདི་གསུང་རབ་ཀྱི་དོན་བརྗོད་དུ་མེད་པ་འགག་པ་མེད་པ་དེ་བསྟན་མི་དེ་བ་ཡ་མཚན་ཆེ་བ་མེད་ཟེར་དེ་སྦེ་གསུངས་ཡི་ཟེར་མས། དོ་རུང་རྗེ་བཙུན་རིན་པོ་ཆེ་གིས་ཏེ་རས་ཆུང་ལུ་རྗེ་བཙུན་རིན་པོ་ཆེ་ཁོ་རའི་གི་ཐུགས་འདི་སངས་རྒྱས་ཀྱི་ཡེ་ཤེས་ལྔ་ཡི་རང་བཞིན་ཨིན་ཟེར་གསུངས་ཏེ་སྦེ་ཏེ་མགུར་མ་འདི་དེ་སྦེ་གསུངས་ཡི་ཟེར་མས། ཡིད་ལུས་ཀྱི་སྟོང་ཉིད་ན། དཔལ་གྱི་བེའུ་འོད་འབར་བ། སྐུ་གསུམ་འགྱུར་བ་མེད་པ་ནི། སྟོང་ཉིད་སྙིང་རྗེ་ཚད་མ་ཆེ། དེ་ལས་ཡ་མཚན་ཆེ་བ་མེད་ཟེར། ད་རྗེ་བཙུན་རིན་པོ་ཆེ་ཁོ་རའི་གི་ལུས་སྟོང་པ་ཉིད་འདི་ནང་ལུ་ཏེ་ཐུགས་དཔལ་གྱི་བེའུ་འོད་འབར་བ་སྦེ་ཡོད། ཨ་ནི་ཐུགས་དཔལ་གྱི་བེའུ་འོད་འབར་བ་སྦེ་ཡོད་མི་འདི་ད་སངས་རྒྱས་ཆོས་སྐུ་ལོངས་སྐུ་སྤྲུལ་སྐུ་སྐུ་གསུམ་འགྱུར་བ་མེད་པ་ཨིན། སྟོང་པ་ཉིད་དང་སྙིང་རྗེ་གཉིས་མཚོན་པའི་གི་དོན་དག་ཨིན་ཟེར། དེ་བ་ཡ་མཚན་ཆེ་བ་མེད་ཟེར་དེ་སྦེ་གསུངས་ཡི་ཟེར་མས། དེ་ལས་དོ་རུང་རྗེ་བཙུན་རིན་པོ་ཆེ་གིས་གསང་བ་དྲུག་གི་མགུར་མ་འདི། རྣལ་འབྱོར་རྡོ་རྗེའི་ལུས་འདི་ལ། རྟེན་ལྷ་མོ་འབྱུང་བ་རྣམ་དག་སྟེ། བརྟེན་པ་ལྷ་ཡི་འཁོར་ལོ་བཞུགས། ལྟེ་བ་སྤྲུལ་པའི་འཁོར་ལོ་ན། འདོད་ཆགས་སྤྲུལ་པའི་ལྷ་ཚོགས་བཞུགས་ཟེར། ད་རྗེ་བཙུན་རིན་པོ་ཆེ་ཁོ་རའི་གི་སྐུ་གཟུགས་ཀྱི་ལྟེ་བ་སྤྲུལ་པའི་འཁོར་ལོ་ནང་ལུ་འདོད་ཆགས་སྤྲུལ་པའི་གི་ལྷ་ཚོགས་འདོད་ཆགས་62ཀྱི་དཀྱིལ་འཁོར་བཞུགས། དེ་ལས་སྙིང་ཁ་ནང་ལུ་དགྱེས་རྡོར་སྤྲུལ་པའི་གི་ལྷ་དགུ་བཞུགས། དེ་ལས་མགྲིན་པ་ལོངས་སྤྱོད་འཁོར་ལོ་ནང་ལུ་ཏེ་ཡི་དམ་མ་ཧཱ་མ་ཡ་གི་ལྷ་ཚོགས་བཞུགས། དེ་ལས་སྨིན་མཚམས་ཀྱི་ཡིད་བཞིན་གྱི་འཁོར་ལོ་ནང་ལུ་སངས་རྒྱས་ཐོད་པའི་གི་ལྷ་ཚོགས་བཞུགས། དེ་ལས་གསང་བ་བདེ་མཆོག་གི་འཁོར་ལོ་ནང་ལུ་རྡོ་རྗེ་གདན་གྱི་ལྷ་ཚོགས་བཞུགས་ཡི་ཟེར། ཏེ་ད་ངོ་མཚར་ཆེ་བ་ཅིན་ཨ་ནི་ལུ་ཆེ་དགོ་པས། ད་རྗེ་བཙུན་རིན་པོ་ཆེ་རྣལ་འབྱོར་ཁོ་ཉམས་མྱོང་དེ་ལུ་སྐྱོང་སྡོད་པས་ཟེར། ཏེ་དེ་སྦེ་གསུངས་གནང་ཡི་ཟེར་མས། དེ་ལས་དོ་རུང་རྗེ་བཙུན་རིན་པོ་ཆེ་གིས་ཏེ་ཕྱི་རོལ་དུ་བཀོད་པ་ལུས་ཀྱི་རྫུ་འཕྲུལ་མཛད་དེ་སྦེ་རྩིགཔ་དང་བྱག་དེ་ཚུ་ལུ་ཐོགས་ནི་མེད་པར་ཕར་བྱོན་ཚུར་བྱོན་སྦེ་འབད་ཞིན་ན་ཏེ་རས་ཆུང་མགུར་མ་འདི་ཏེ་དེ་སྦེ་གསུངས་ཡི་ཟེར་མས། དངོས་པོ་ལ་ཐོགས་རྡུགས་མེད་པ་དེ། སྣང་བ་སེམས་སུ་ཐིམ་ལགས་པས། ཐམས་ཅད་སྟོང་པར་སོང་ཡི་ད། བུ་རྩལ་ཁ་སྦྱོང་ན་དེ་ལྟར་འབྱུང་ཟེར། ད་ཡོད་ཚད་མེད་ཚད་ལུ་ཐོགས་ནི་མེད་པར་ཕར་རྒྱུག་ཚུར་རྒྱུག་སྦེ་འབད་ཚུགས་མི་འདི་སྣང་བ་ག་ར་སེམས་ལུ་ཐིམ་སོང་པའི་རྟགས་ཨིན་ཟེར། ཆོས་ག་ར་སྟོང་པ་བདེན་པ་མེད་པར་གྲུབ་ཚར་བའི་རྟགས་ཨིན་ཟེར། བུ་རྩལ་སྦྱོང་འབད་བ་ཅིན་ཨ་ནི་སྦེ་འབད་དགོ་སྨ་རེ་ཟེར་གསུངས་ཡི་ཟེར་མས། དོ་རུང་ཚར་གཅིག་རྗེ་བཙུན་རིན་པོ་ཆེ་གིས་ཏེ་རི་དྭགས་ཟེར་ང་བཅས་ཤཝ་བཟུམ་ཅིག་མས། ཨ་ནི་ཤཝ་བཟུམ་ཅིག་ལུ་ཕྲུ་གུ་ཅིག་སྐྱེས། དོ་རུང་དེ་གིས་ཏེ་ཕྲུ་གུ་གསུམ་སྦེ་བྱུང་སྦེ་ཨ་ནི་སྦེ་ཏེ་སྤྲུལ་པ་ཨ་ནི་སྟོན་གནང་ནུག། ཏེ་རས་ཆུང་དེ་ཁ་ལུ་སེམས་ཡེངས་ཏེ་སྦེ་ཏེ་ད་བླམ་ཏི་ཕུ་པ་སེམས་ཁ་ལུ་མ་དྲན་པར་ད་ཨ་ནི་ཤཝ་བཟུམ་དེ་གི་ལྟདམོ་བལྟ་སྟེ་སྦེ་ཡ་མཚན་ཆེ་ཟེར་མནོ་སྟེ་སྦེ་ཐུགས་བཞེད་གནང་བཅུགཔ་ད་ལུ་རྗེ་བཙུན་གྱིས་དོ་རུང་མགུར་མ་འདི་གསུངས་ཡི་ཟེར་མས། ལྕགས་མོ་མོ་གཅིག་ལ་ཕྲུ་གུ་གཅིག། དེ་ལ་ཡང་ཕྲུ་གུ་བྱུང་། དེ་གཅིག་ལ་གཅིག་སྐྱེས་སྐུ་གསུམ་བཏགས། དེ་གང་ནས་བྱུང་ནས་གང་དུ་སོང་ཟེར། ལྕགས་མོ་གཅིག་ལུ་ཕྲུ་གུ་གཅིག། དོ་རུང་དེ་ལུ་ཕྲུ་གུ་བྱུང་། དོ་རུང་ཏེ་ཕྲུ་གུ་གཅིག་ལུ་གཅིག་སྐྱེས་སྦེ་འབད་མི་འདི་ད་སྐུ་གསུམ་ མངོན་དུ་གྱུར་པའི་རྟགས་ཨིན། ཏེ་ག་ཏེ་ལས་བྱོན་བྱོནམ་སྨོ་ག་ཏེ་ལུ་ཡར་སོ་ཡི་ཟེར། ཏེ་ངོ་མཚར་ཆེ་བ་ཅིག་ཨ་ནི་བཟུམ་ལུ་ངོ་མཚར་ཆེ་དགོ་པས་ཟེར་གསུངས་ཡི་ཟེར། དོ་རུང་རྗེ་བཙུན་རིན་པོ་ཆེ་གིས་ཚར་གཅིག་འབད་བ་ཅིན་ཏེ་བྱག་དང་རྡོ་སྦོམ་ཅིག་ཁ་ལུ་རྟ་བཟུམ་སྦེ་ཞོན་ཏེ་སྦེ་ཏེ་མགུར་མ་འདི་དེ་སྦེ་གསུངས་ཡི་ཟེར་མས། བེམ་པོ་བྲག་ལ་རྟ་ལྟར་ཞོན། དེ་གཡོ་སྒྱུ་དོན་ཅི་ནུས་པར་སྣང་། ཕྱི་ནང་གྲོང་འཇུག་ནུས་མེད་དུ། བུ་སྒྱུ་མའི་སྒྱུ་མ་ཇི་ལྟར་འགྱུར་ཟེར། ད་བེམ་པོ་གིས་བྲག་འདི་ལུ་རྟ་བཟུམ་སྦེ་ཞོན་ཏེ་སྦེ་ཏེ་བྱག་འདི་སྤར་ལམ་འགྱོ་སྦེ་འབད་འོང་ཨིན་ཟེར། ཨ་ནི་འདི་ག་ཅི་རྟགས་མཚན་སྨོ་ཟེར་བ་ཅིན་གྲོང་འཇུག་གི་ནུས་པ་ཐོན་པའི་གི་རྟགས་མཚན་ཨིན་ཟེར། གྲོང་འཇུག་གི་གདམས་ངག་གི་ཉམས་ལེན་མཐར་ཕྱིན་པའི་རྟགས་མཚན་ཨིན་ཟེར། ངོ་མཚར་ཆེ་བ་ཅིག་ཨ་ནི་བཟུམ་ཆེ་དགོ་ཟེར་གསུངས་ཡི་ཟེར་མས། དོ་རུང་ཚར་གཅིག་འབད་བ་ཅིན་རྗེ་བཙུན་རིན་པོ་ཆེ་ནམ་མཁའ་ལུ་ཞབས་སྐྱིལ་ཀྲུང་བཀལ་ཏེ་སྦེ་བཞུགས་ཏེ་སྦེ་ཏེ་རས་ཆུང་ལུ་མགུར་མ་འདི། ནམ་མཁའི་མཐོངས་སུ་སྐྱིལ་ཀྲུང་བཅས། གཟུང་འཛིན་གཉིས་ཀྱི་ལམ་སྤངས་ནས། རླུང་སེམས་དབུ་མར་ཚུད་པའི་རྟགས། ང་འོད་གསལ་སྒོམ་དང་ཇི་ལྟར་སྒོམ་ཟེར། ད་ཨ་ནི་སྦེ་ནམ་མཁའ་གི་སྦུག་ལུ་སྐྱིལ་ཀྲུང་བཀལ་ཨ་ནི་སྦེ་བཞུགས་ཚུགས་མི་འདི་གཟུང་བ་དང་འཛིན་པ་གཉིས་སུ་འཛིན་པའི་གི་རྟོག་པ་འདི་སྤངས་ཏེ་སྦེ་རླུང་དང་སེམས་དབུ་མར་ཚུད་པའི་གི་རྟགས་མཚན་ཨིན་ཟེར། དེ་སྦེ་གསུངས་གནང་ཡི་ཟེར། དོ་རུང་ཏེ་ཚར་གཅིག་འབད་བ་ཅིན་རྗེ་བཙུན་རིན་པོ་ཆེ་གིས་ད་སྤྲུལ་པ་གསུམ་སྦེ་སྟོན་ཏེ་སྦེ་ཏེ་ག་སྨོ་ཟེར་དྲིས་ཏེ་སྦེ་མགུར་མ་འདི་གསུངས་ཡི་ཟེར་མས། སྔར་ནི་བླ་མ་གཅིག་ལས་མེད། ད་ལྟ་བླ་མ་གསུམ་དུ་བྱོན། དེ་སྤྲུལ་པའི་འགྲོ་དོན་བྱེད་པའི་རྟགས། བུ་མོས་གུས་ཅན་དང་གང་ལ་བྱེད། དེ་གོའམ་རྟོགས་སོང་རས་ཆུང་པ། དེ་ལྟར་རྫུ་འཕྲུལ་སྤྱོད་པ་དེ། མཆོག་གི་བླ་མ་གང་མེད་པ་ཟེར། ད་ཅི་བླ་མ་གཅིག་ར་ཨིན། ད་བླ་མ་རྗེ་བཙུན་མི་ལ་གསུམ་ཡོད། ཨ་ནི་སྦེ་སྟོན་ཚུགས་མི་ཅིག་སྤྲུལ་པ་གི་འགྲོ་དོན་ནུས་ཚུགས་པའི་གི་རྟགས་ཨིན། ད་བུ་ཆ་ར་དད་པ་དང་མོས་གུས་སྐྱེ་བ་ཅིན་ག་ལུ་སྐྱེ་ནི། དེ་གོ་ཡི་ག་ཧ་གོ་ཡི་ག་རས་ཆུང་པ་ཟེར། དེ་སྦེ་གསུངས་གནང་ཡི་ཟེར་མས། དེ་ལས་ཡ་མཚན་ཆེ་བ་མེད། དེ་ལས་ངོ་མཚར་ཆེ་བ་མེད། བུ་རྒྱ་གར་ཡ་མཚན་ཆེ་རྒྱུ་མེད་ཟེར། ཏེ་མགུར་མ་འདི་དེ་སྦེ་གསུངས་ཡི་ཟེར་མས། ད་ཨ་ནི་སྦེ་རྗེ་བཙུན་རིན་པོ་ཆེ་གིས་ད་རྫུ་འཕྲུལ་རེ་རེ་སྟོན། དེ་ལས་འདི་ཁ་ལུ་ཏེ་གདམས་ངག་གི་ངོ་སྤྲོད་རེ་རེ་གསུངས་ཏེ་སྦེ་ངོ་སྤྲོད་ཁག་མ་འདྲཝ་18་གསུངས་གནང་ཡི་ཟེར་མས། རིན་པོ་ཆེ་གིས་ལུས་ཀྱི་མཛད་པ་དྲུག་སྟོནམ་ད་ལུ་ཨ་ནི་གིས་ཏེ་ད་རྗེ་བཙུན་རས་ཆུང་ཐབས་ལུ་ཡིད་ཆེས་པའི་ངོ་སྤྲོད་གནང་ནུག་མས། ཏེ་རྗེ་བཙུན་རིན་པོ་ཆེ་གིས་གསང་བ་སྦས་པའི་མཛད་པ་དྲུག། ཏེ་ད་རྗེ་བཙུན་རིན་པོ་ཆེ་གི་སྤྱི་བོ་མགྲིན་པ་སྙིང་ག་འདི་ཚུ་ལུ་ཡི་དམ་གྱི་ལྷ་ཚོགས་འདི་ཚུ་གིས་བསྐོར་བ་སྦེ་སྟོན་མི་འདི་གསང་བ་སྦས་པའི་མཛད་པ་དྲུག་ཨིན། ཨ་ནི་གིས་བསྐྱེད་རྫོགས་ཀྱི་སྤྲུལ་པ་བསྐྱེད་རྫོགས་ལུ་ཏེ་སྒྲོ་འདོགས་ཀྱི་སྤྲུལ་པ་འདི་ཚུ་བསྐྱེད་གནང་ཡི་ཟེར་མས། ཕྱིའི་ཐུན་མོང་གི་མཛད་པ་དྲུག་གིས་བླ་མ་ལུ་ངེས་ཤེས་སྐྱེ་ཡི་ཟེར་མས། ད་རྗེ་བཙུན་རས་ཆུང་བླ་མ་ལུ་དད་པ་དང་ངེས་ཤེས་ཁྱད་པར་སྐྱེ་འོང་མས། གི་རས་ཆུང་ལུ་བུ་རས་ཆུང་པ་ཁྱོད་ར་གསོལ་བ་བཏབ་ཚུགས་པ་ཅིན་བླ་མ་དང་རང་གི་སེམས་འདི་དབྱེ་བ་རྩ་ལས་མེད་ཟེར། ང་བཅས་ཀྱི་གཟུགས་ཀྱི་རྩ་ག་ར་དཔའ་བོ་དང་མཁའ་འགྲོ་མའི་གི་གནས་ཨིན་ཟེར། དུར་ཁྲོད་བརྒྱད་ལུ་ཡུལ་24་ཟེར་འདུག་པ་སྨོ། ང་བཅས་ར་དཔའ་བོ་དང་མཁའ་འགྲོ་འདི་ཚུ་བཞུགས་པའི་གི་གནས། ཨ་ནི་དུར་ཁྲོད་བརྒྱད་དང་ཡུལ་24་ལ་སོགས་པའི་གི་གནས་འདི་ཚུ་ང་བཅས་ཀྱི་ལུས་ལས་གཞན་ཁ་ལུ་མེད་ཟེར། རྣམ་པ་སྣ་ཚོགས་ཅིག་སྣང་འོང་མི་འདི་ད་མཐོང་ནི་འདྲ་མི་འདྲ་ཅིག་མཐོང་བའི་ཨ་ནི་འབད་མི་འདི་སྤྲུལ་པ་སྐུ་ཡི་རང་བཞིན་ཨིན་ཟེར། ང་བཅས་ཀྱི་སེམས་འདི་ལུ་ལོགས་སུ་ཏེ་ལྟདམོ་དང་ངོ་མཚར་ཆེ་བ་མེད་ཟེར། དེ་འབདཝ་ལས་བརྟེན་ད་ཁྱོད་མཇལ་ཁ་ལུ་འགྱོ་དགོ་ཟེར་མནོ་བའི་གི་མནོ་བསམ་གྱི་སྤྲུལ་པ་འདི་ཕར་མེདཔ་བཟོ་ཟེར། བླ་མའི་བཀའ་ལ་ཉནམ་ད་གོ་ཅིན་ཏེ་དེ་ལུ་དོན་དག་ག་ནི་ཡང་མེད་པའི་གི་ཕྱག་བཞེས་ལེ་ཤ་མ་བརྩམ་ཟེར། མནོ་བསམ་ལེ་ཤ་བཏངམ་ད་གོ་ཅིན་དེ་གིས་ད་མ་ཏེ་ང་བཅས་ཀྱི་སེམས་འདི་མེདཔ་བཏང་པའི་ཉེན་ཁ་ཡོད་ཟེར། ཏེ་དེ་ཨིན་ན་མེན་ན་བདེན་རྫུན་ཟེར་གྱི་ལོ་རྒྱུས་ལེ་ཤ་སླབ་ད་གོ་ཅིན་ཏེ་དེ་ལས་དེ་གི་ཕར་ཉམས་ལེན་ཏེ་ད་རིས་འབད་ནི་འདི་ནངས་པ་ལུ་ཕུལ། ནངས་པ་འབད་ནི་འདི་གནངས་ཚེ་ལུ་ཕུལ་ཏེ་སྦེ་ཉམས་ལེན་ཕར་སྦེ་རྐྱབ་སྟེ་སྦེ་ཏེ་འབདཝ་ཨིན། དེ་འབད་ནི་འདི་གིས་ཏེ་བདུད་ཀྱི་བར་ཆད་འབདཝ་ཨིན་ཟེར། ད་ཡར་འགྱོ་ནི་ལོ་མར་འགྱོ་ནི་ལོ་ཟེར་ཏེ་ལེ་ཤ་འབདཝ་ད་འབད་བ་ཅིན་ད་ཁྱོད་ཁ་ལས་སླབ་ད་འབད་བ་ཅིན་ཤེས་ཚུགས་པའི་ཁ་ལུ་ཡོད། ཕར་དོན་ཉམས་ལེན་ལུ་མེད་པའི་མི་གིས་ཏེ་ཁྱོད་ཅིག་ལུ་འགྱོ་བའི་ཉེན་ཁ་ཡོད་ཟེར། ཏེ་ང་བཅས་ར་ཁ་ལས་ག་ཅི་ཤེས་དགོ་ཤེས་ཚུགས། ངོ་མ་ཆོས་དང་འཁྲིལ་རང་གི་ལག་ལེན་འབད་ནི་མེད་པའི་མི་གིས་ཁྱོད་འབད་འགྱོ་བའི་ཉེན་ཁ་ཡོད་ཟེར། ཏེ་ཁྱོད་ལེ་ཤ་ཞུ་ནི་གི་མནོ་བསམ་བཏངམ་ད་འབད་བ་ཅིན་དེ་གིས་ཏེ་ཉམས་ལེན་ལུ་གདེང་མ་ཐོབ་པ་གིས་མིང་སྒོམ་ཆེན་སྦེ་བཏགས་སྦེ་ཉམས་ལེན་ལུ་གདེང་མ་ཐོབ་སྟེ་འབད་ས་ཅིག་རུང་མིང་སྒོམ་ཆེན་དུ་བཏགས་སྦེ་ཏེ་ད་དོན་དག་ལུ་ང་བཅས་ར་སེམས་ཏེ་ད་ཁ་ཡང་མི་ཡིན་པའི་ལུས་རང་གི་རྒྱུད་འདི་ང་བཅས་ཀྱི་རྒྱུད་འདི་བཅོ་ཁ་རྐྱབ་མ་ཚུགས་པར་རྒྱུད་འདི་ཧེ་མ་ལྷག་སྦེ་ཧེ་མ་བཟུམ་སྦེ་ར་ཏེ་ད་ཉོན་མོངས་པ་རྩ་ལས་སྤང་མ་ཚུགས་པར་ཉོན་མོངས་པའི་གི་ངོ་བོ་སྦེ་ར་ལུས་ཏེ་འབད་བའི་ཉེན་ཁ་ཡོད། དེ་འབདཝ་ལས་བརྟེན་ད་བུ་རས་ཆུང་པ་ཁྱོད་རྒྱ་གར་ལུ་འགྱོ་ནི་གི་ཕྱག་བཞེས་འདི་བཀོ་བཞག་སྟེ་བརྩམས་བཞག་སྟེ་སྦེ་ཁ་ནང་དུ་ལོག་སྟེ་སྦེ་སྒོམ་ཉམས་ལེན་འབད། ད་ཨ་ནི་སྦེ་རྐྱབ་ད་འབད་བ་ཅིན་ང་བཅས་ར་སེམས་ཀྱི་གནས་ལུགས་ཀྱི་ངོ་བོ་ཅིག་ཏེ་ཤར་ཏེ་སྦེ་ཐོན་འོང་ཟེར། ཏེ་འདི་ཚུ་གི་སྐོར་ལས་གསུངས་པའི་གི་སྐོར་ལས་ཏེ་ཁ་ཙ་ཁ་ཉིནམ་ནང་ལུ་ཞུ་ཚར་ཡི། དེའི་འཕྲོ་མཐུད་དེ་སྦེ་ཞུ་བ་ཅིན་དེ་ལས་རྗེ་བཙུན་རས་ཆུང་གིས་ཏེ་རྗེ་བཙུན་རིན་པོ་ཆེ་ལུ་ཁོ་རའི་ཐུགས་ལུ་ཉམས་རྟོགས་འདི་ཚུ་ག་དེ་སྦེ་འཁྲུངས་ཡི་ག། ཨ་ནི་ཉམས་རྟོགས་ལྟ་བའི་གདེང་ཚད་ཀྱི་ཏེ་མགུར་མ་འདི་དེ་སྦེ་ཕུལ་གནང་ཡི་ཟེར་ཨིན་པས། རྗེ་འགྲན་ཟླ་ཟློག་མེད་རིན་པོ་ཆེ། དུས་གསུམ་སངས་རྒྱས་མ་འོངས་སྤྲུལ་པའི་སྐུ་མཆོག་ཁྱོད་ཀྱིས་བདག་བཀའ་བཞིན་སྒྲུབ་པར་རྗེས་སུ་བཟུང་ཟེར། ད་རྗེ་བཙུན་རིན་པོ་ཆེ་ཁྱོད་ཀྱིས་ད་བཀའ་གནང་དོ་བཟུམ་སྦེ་ང་གིས་སྒྲུབ་ནི་ཨིན། རྗེས་སུ་བཟུང་གནང་ཟེར་ཞུཝ་ཨིན་པས། བཀའ་བརྒྱུད་རྩོད་པ་མེད་དང་གཅིག། གྲུབ་ཐོབ་རྒྱུན་ཆད་མེད་དང་གཉིས། སློབ་དཔོན་འགྲན་ཟླ་མེད་དང་གསུམ། དེ་ཚུ་བཀའ་བརྒྱུད་ཀྱི་གདེང་ཚད་ཨིན་ཟེར། ད་བཀའ་བརྒྱུད་ཀྱི་བླ་མ་འདི་ཚུ་རྟོགས་པའི་ཡོན་ཏན་ལུ་རྩོད་པ་མེད་པ། དེ་ལས་བཀའ་བརྒྱུད་ཀྱི་ཆོས་ཉམས་བཞེས་གནངམ་ལས་བརྟེན་གྲུབ་ཐོབ་རྒྱུན་ཆད་མེད་པར་བྱུང་བ། དེ་ལས་བཀའ་བརྒྱུད་ཀྱི་གདམས་ངག་བསྟན་མི་གི་སློབ་དཔོན་འདི་ཚུ་འགྲན་ཟླ་དེ་མེད་པ། ཨ་ནི་གསུམ་འདི་བཀའ་བརྒྱུད་ཀྱི་བསྟན་པའི་གི་གདེང་ཚད་ཨིན་ཟེར་ཞུ་བ་ཕུལཝ་ཨིན་པས། ཀྱི་ངོ་སྤྲོད་ཟབ་དང་གཅིག། ཐར་ལམ་དཀའ་ཚེགས་མེད་དང་གཉིས། གནས་ལུགས་ཕྱག་རྒྱ་ཆེ་དང་གསུམ། དེ་གསུམ་གདམས་ངག་གི་གདེང་ཚད་ཨིན་ཟེར། ད་བཀའ་བརྒྱུད་ཀྱི་གདམས་ངག་གི་ནང་ལུ་སྙན་བརྒྱུད་ཀྱི་ངོ་སྤྲོད་དེ་ཚུ་གནམ་མེད་ས་མེད་དེ་དོན་ཟབ་པ་སྦེ་ཡོད་པས་ཟེར། ཨ་ནི་གིས་གཅིག། ཐབས་ལམ་ནཱ་རོ་ཆོས་དྲུག་སྒོམ་པའི་གི་སྐབས་ལུ་དཀའ་བ་ག་ནི་ཡང་མེད་པར་ཏེ་ཉམས་བཞེས་འབད་ཚུགས་ཟེར། ཨ་ནི་གིས་གཉིས། གནས་ལུགས་ཕྱག་རྒྱ་ཆེན་པོའི་གི་དེ་ལས་དོན་འདི་གིས་གསུམ། ཨ་ནི་ཆ་ཁྱབ་འདི་ཏེ་ད་གདམས་ངག་གི་གདེང་ཚད་ཨིན་ཟེར་ཞུཝ་ཨིན་པས། ལྟ་བ་འགྱུར་བ་མེད་དང་གཅིག། སྒོམ་པ་བསམ་བརྗོད་མེད་དང་གཉིས། རང་རིག་ཡེ་ཤེས་དེ་དང་གསུམ། དེ་གསུམ་ལྟ་བའི་གདེང་ཚད་ཨིན། ད་ལྟ་བ་འགྱུར་བ་མེད་པ་གིས་གཅིག། སྒོམ་པ་ཏེ་ང་བཅས་ར་གི་བསམ་བརྗོད་མེད་པ་བསམ་བརྗོད་ལས་འདས་པ་དེ་གིས་གཉིས། ཏེ་སོ་སོ་རང་རིག་པའི་ཡེ་ཤེས་ཀྱིས་གསུམ། ཨ་ནི་གསུམ་དེ་ལྟ་བའི་གི་གདེང་ཚད་ཨིན་ཟེར་ཞུཝ་ཨིན། དྲི་མ་མེད་དང་གཅིག། ཉམས་བདེ་སྟོང་ངོས་བཟུང་མེད་དང་གཉིས། དོན་གཉུག་མ་འབྲལ་བ་མེད་དང་གསུམ། དེ་གསུམ་སྒོམ་པའི་གདེང་ཚད་ཨིན་ཟེར། ད་སེམས་ཀྱི་གནས་ལུགས་གཞི་འོད་གསལ། ད་ངོ་བོ་དྲི་མ་གིས་གོས་མ་མྱོང་བ་འདི་གིས་གཅིག། དེ་ལས་དེ་གི་ཉམས་ལེན་འབད་བའི་སྐབས་ལུ་ཏེ་ཉམས་བདེ་བ་དང་སྟོང་པ་ངོས་བཟུང་མེད་པའི་ཚུལ་ཐུགས་ལུ་ཤར་ནི་འདི་གིས་གཉིས། དོན་གཉུག་མའི་གི་ངོ་བོ་སེམས་ཀྱི་གནས་ལུགས་འབྲལ་བ་མེད་པ་ཡོད་ནི་འདི་གིས་གསུམ། ཨ་ནི་གསུམ་དེ་སྒོམ་པའི་གི་གདེང་ཚད་ཨིན་ཟེར་ཞུཝ་ཨིན་པས། བྱེད་མེད་ཀྱི་སྡོང་པོ་བྱེད་དང་གཅིག། ཟོག་མེད་ཀྱི་སྤྱོད་པ་ལྷུག་དང་གཉིས། འཕྲལ་གྱི་གསོག་འཇོག་མེད་དང་གསུམ། དེ་གསུམ་འཚོ་བའི་གདེང་ཚད་ཨིན་ཟེར། གདེང་ཚད་དགུ་ཡི་གཡང་ཆེན་དེ། ཕ་བླ་མའི་སྙན་དུ་འབུལ་ལགས་ན། དོན་མེད་ཀྱི་ཁུ་ཁྲག་མ་བྱེད་པར། བླ་མ་མཁའ་འགྲོ་དགྱེས་པར་གྱིས། མི་ཁོ་ཡི་སྤྲོ་དང་སྤྲོས་པ་ཆོད་ཟེར། ད་རྒྱུ་ནོར་ལོངས་སྤྱོད་ག་ཅི་ལུ་ཆགས་པ་དང་ཞེན་པ་མེད་པར་ཏེ་བྱ་བ་འདི་ཚུ་བསོད་ནམས་ཆེ་བ་བཞེས་པའི་འདི་གིས་གཅིག། དེ་ལས་སྤྱོད་པ་འདི་ཚུ་ཏེ་ད་ངོ་ཚ་ནི་དང་ཚུལ་འཆོས་ཚུ་མེད་པར་ཏེ་སྤྱོད་པ་ག་དགའཝ་སྦེ་སྟོན་ནི་འདི་གིས་གཉིས། ཏེ་གནས་སྐབས་རྒྱུ་ནོར་ལོངས་སྤྱོད་འདི་ཚུ་གི་གསོག་འཇོག་ག་ནི་མེད་པར་བཟའ་ནི་འཐུང་ནི་གི་གསོག་འཇོག་ག་ནི་མ་མཛད་པར་འབད་ནི་འདི་གིས་གསུམ། ཨ་ནི་གསུམ་འདི་ཏེ་རྗེ་བཙུན་རས་ཆུང་ཁོ་གི་འཚོ་བའི་གདེང་ཚད་ཨིན་ཟེར། འཚོ་བ་འདི་ལུ་བརྟེན་མི་ཨིན་ཟེར། ད་དེ་བཟུམ་སྦེ་གདེང་ཚད་ཀྱི་དགུ་ཡི་གི་གཡང་གི་མཆོད་པ་འདི་ཕ་བླ་མ་རྗེ་བཙུན་རིན་པོ་ཆེའི་སྙན་ལམ་ཕུལཝ་ཨིན་ཟེར། དེ་འབདཝ་ལས་བརྟེན་ཏེ་དོན་དག་ལུ་ཏེ་ཨིན་ན་མེན་ན་ཟེར་བའི་གི་ཏེ་རྣམ་རྟོག་ཁུ་འཕྲིག་ག་ནི་མེད་ཟེར། ཨ་ནི་གིས་བླ་མ་དང་མཁའ་འགྲོ་འདི་ཚུ་ཐུགས་དགྱེས་པར་མཛོད་གནང་ཟེར། ཏེ་རྗེ་བཙུན་རས་ཆུང་ཉིད་ཀྱིས་འགྱོ་ནི་སྡོད་ནི་ཟེར་མནོ་བའི་རས་ཆུང་ཁོ་གི་ཐུགས་ལུ་ཡོད་པའི་གི་ཏེ་རྣམ་རྟོག་གི་སྤྲོས་པ་ད་རྒྱ་གར་ནང་འགྱོ་ན་འགྱོ་དྲག་ག་སྡོད་དྲག་ག་ཟེར་མནོ་བའི་གི་རྣམ་རྟོག་གི་སྤྲོས་པ་འདི་ཏེ་ད་ཕར་མེདཔ་བཟོ་ད་ཡི་གཅོད་བཏང་ད་ཡི་ཟེར་ཞུཝ་ཨིན་མས། ཏེ་ཨ་ནི་སྦེ་ཞུ་སྦེ་ཏེ་ད་རྗེ་བཙུན་རས་ཆུང་གིས་རྗེ་བཙུན་རིན་པོ་ཆེ་ལུ་ད་རྗེ་བཙུན་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ད་ང་རྒྱ་གར་ནང་འགྱོ་ནི་ཟེར་མནོ་བའི་གི་ཏེ་མནོ་ས་འདི་ཏེ་ད་ཕར་བཀོ་བཞག་སྟེ་སྦེ་ད་རྒྱ་གར་ནང་འགྱོ་ནི་འདི་ཏེ་བཞག་ད་ཡི་ཟེར་དེ་སྦེ་ཞུ་ཡི་ཟེར་མས། ལས་རྗེ་བཙུན་རིན་པོ་ཆེ་དང་རྗེ་བཙུན་རས་ཆུང་གཉིས་ཆ་ར་ཏེ་འབྲི་མཚམས་ཟེར་མི་འདི་ལུ་བྱོན་ཡི་ཟེར་མས། ས་ཆ་གཅིག་གི་མིང་ཨིན་པས་འབྲི་མཚམས་ཟེར་མི་འདི། དེ་ལས་ཨ་ནཱ་འབྲི་མཚམས་ནང་ལུ་ཕེབས་ད་ལུ་ཚོང་མ་རྡེའུ་ཆུང་མ་ཟེར་ཨམ་སྲུ་ཅིག་ཡོད་དོ་བུད་མེད་ཅིག། ད་ཨ་ནི་ད་རྗེ་བཙུན་རིན་པོ་ཆེ་དང་རྗེ་བཙུན་རས་ཆུང་མཇལ་ཏེ་སྦེ་ཏེ་མོ་ཡང་ད་རྗེ་བཙུན་རིན་པོ་ཆེ་གི་སློབ་མ་འབད་ནི་ཟེར་ད་རྗེ་བཙུན་རས་ཆུང་དང་རྗེ་བཙུན་རིན་པོ་ཆེ་གི་ཕྱག་ཞུ་སྟེ་སྦེ་འགྱོ་ཡི་ཟེར་མས། རྗེ་བཙུན་རིན་པོ་ཆེ་གིས་རྗེ་བཙུན་རས་ཆུང་ལུ་ཏེ་ད་གདམས་ངག་དང་ཁྲིད་འདི་ཚུ་སྟོན་གནངམ་ད་ལུ་ཁྲིད་དང་གདམས་ངག་འདི་ཚུ་སྟོན་གནང་སྟེ་སྦེ་ཏེ་ད་ཨ་ནི་ཚོང་མ་རྡེའུ་ཆུང་མ་གིས་སྒོམ་ཉམས་ལེན་འབདཝ་ད་ལུ་ཏེ་ཉིནམ་བདུན་རྒྱབ་ཁ་ལས་ར་ཏེ་སྐུ་གཟུགས་ལུ་ཏེ་དྲོད་འདི་ཚུ་ཏེ་འབར་འོང་ཡི་ཟེར་མས། དྲོད་འདི་ཚུ་སྐྱེ་ཡི་ཟེར་མས། རིན་པོ་ཆེ་གིས་ཏེ་རྗེ་བཙུན་རས་ཆུང་ལུ་བུ་རས་ཆུང་ད་ཁྱོད་སློབ་མ་སྐྱོང་ནི་གནམ་མེད་ས་མེད་ཁེ་དྲགས་ཨིན། དེ་འབདཝ་ལས་ཏེ་ཨ་ནི་ཚོང་མ་རྡེའུ་ཆུང་མ་འདི་ཏེ་ཁྱོད་ཀྱིས་སྐྱོང་སྨ་རེ། ཁྱོད་ཀྱི་སློབ་མ་སྦེ་འབད་སྨ་རེ་ཟེར་གསུངས་ཏེ་སྦེ་ཏེ་རས་ཆུང་གི་སློབ་མ་སྦེ་ཏེ་རས་ཆུང་གིས་ད་ཨ་ནི་ཚོང་མ་རྡེའུ་ཆུང་མ་ལུ་དབང་གདམས་ངག་འདི་ཚུ་གནང་སྦེ་ཏེ་རས་ཆུང་གིས་ཏེ་རྗེས་སུ་བཟུང་སྟེ་སྦེ་མཛད་ཅི་ཟེར་མས། དེ་ལས་སྐབས་ཅིག་འབདཝ་ཅིག་ཁར་ལུ་ད་ཨ་ནི་ཚོང་མ་རྡེའུ་ཆུང་མ་གི་མཚན་འདི་རས་ཆུང་མ་ཟེར་ཞུ་དོ་ཨིན་པས། རས་ཆུང་མ་གི་ཐུགས་ལུ་ཏེ་རྟོགས་པ་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་བལྟ་ནི་གི་དོན་དག་ལུ་མགུར་མ་འདི་གསུངས་གནང་ཡི་ཟེར་མས། རྗེ་བཙུན་རས་ཆུང་གིས་རས་ཆུང་མ་ལུ་གསུངས་གསུངསམ་ཨིན་མས། བླ་མ་རྣམས་ལ་ཕྱག་འཚལ་ལོ། ཡི་དམ་ལྷ་ལ་སྐྱབས་སུ་མཆི། ཁྱོད་ཉིད་དང་སྒོ་མ་དམ་ཚིག་ཅན། འཇིག་རྟེན་ཆོས་ཀྱིས་མ་སྤངས་པ། དད་པ་ཅན་མ་ཟད་དང་ཟེར། ཏེ་བླ་མ་ལ་ཕྱག་འཚལ་ལོ། ཡི་དམ་ལ་སྐྱབས་སུ་མཆིའོ་ཟེར། གསུངས་ཏེ་ད་ཆོས་ལེགས་ཤོམ་སྦེ་ཉན་སྨ་རེ། སྒོམ་ཉམས་ལེན་འབད་བའི་དམ་ཚིག་ཅན་ཁྱོད་ཟེར་གསུངས་མི་འདི། སེམས་ཅན་ང་བཅས་ར་བསྟོད་པ་རྐྱབ་པ་ཅིན་སེམས་དགའ་ནི། ང་བཅས་ལུ་ཁ་བཏང་སྨད་པ་རྐྱབ་པ་ཅིན་སེམས་མ་དགའ་ཙིགཔ་ཟ་ནི། རྒྱུ་ནོར་ལོངས་སྤྱོད་ཐོབ་པ་ཅིན་སེམས་དགའ་ནི། མ་ཐོབ་པ་ཅིན་སེམས་མ་དགའ་ནི། ཏེ་ཨ་ནི་ཆ་ཁྱབ་འཇིག་རྟེན་ཆོས་བརྒྱད་ཟེར་བརྒྱད་ཡོད། ཨ་ནི་འཇིག་རྟེན་ཆོས་བརྒྱད་དེ་མ་སྤངས་པ་ཅིན་ཏེ་དད་པ་ཅན་ཨིན་ཟེར་མ་སླབ་ཟེར་རྗེ་བཙུན་རས་ཆུང་གིས་རས་ཆུང་པ་ལུ་དེ་སྦེ་གསུངས་མི་མས། དད་པ་ཅན་ག་ཅི་སྦེ་ཟེར་བ་ཅིན་ཏེ་ད་འཇིག་རྟེན་ཆོས་བརྒྱད་མ་སྤངས་པའི་གི་དད་པ་དེ་ཏེ་ཕར་རྐྱེན་དང་འཕྲད་དེ་སྦེ་འགྱུར་འགྱོ་བའི་ཉེན་ཁ་ཡོད་གསུངས་མས། དད་པ་རྐྱེན་གྱིས་འགྱུར་ཉེན་གདའ་ཟེར། མ་ལོག་པ་ཚུལ་ཁྲིམས་ཅན་ཡིན་མ་ཟད་དང་། སླར་ངན་སོང་གི་རྒྱུ་རུ་འགྲོ་ཉེན་གདའ། མི་དགེ་བ་བཅུ་ཕར་མ་སྤངས་པ་ཅིན་ཚུལ་ཁྲིམས་ཅན་ཨིན་ཟེར་མ་སླབ། ག་ཅི་སྦེ་ཟེར་བ་ཅིན་ལོག་ངན་སོང་ནང་ལུ་སྐྱེ་བའི་ཉེན་ཁ་ཡོད་གསུངས་མས། སེམས་གཡོ་སྒྱུ་མི་གཏོང་ཡི། ང་དམ་ཚིག་ཅན་ཡིན་མ་ཟད་དང་། རྡོ་རྗེ་དམྱལ་བར་འགྲོ་ཉེན་ཡོད་ཟེར། རང་གི་སེམས་ཁ་ལུ་གཡོ་སྒྱུ་མགུ་སྐོར་འདི་ཚུ་རྐྱབ་ནི་གི་མནོ་བསམ་ཡོད་པ་ཅིན་ཏེ་རང་དམ་ཚིག་ཅན་ཨིན་ཟེར་མ་སླབ་གསུངས་མས། ཏེ་གཡོ་སྒྱུ་ཡོད་བཞིན་དུ་དམ་ཚིག་ཅན་ཨིན་ཟེར་སླབ་པ་ཅིན་རྡོ་རྗེ་དམྱལ་བར་འགྱོ་ནི་གི་ཉེན་ཁ་ཡོད་གསུངས་མས། སྤྱོད་པ་ཕྱོགས་མེད་མ་བྱས་པར། ཐེག་པ་གཞན་ལ་མ་མོས་ཕྱིར། ཆོས་སྤོང་རྒྱུ་རུ་འགྲོ་ཉེན་གདའ། ཏེ་ད་མདོ་སྔགས་ལ་སོགས་པའི་གི་གཞུང་ལུ་ཡོད་ཚད་མེད་ཚད་ལུ་ཏེ་དེ་ལུ་ཐོས་བསམ་མ་འབད་བར་སྦྱང་བ་མ་འབད་བར་ཏེ་དེ་ལུ་ཐེག་པ་གཞན་དང་གཞན་ཐེག་པ་ཆུང་ངུ་ལོ་ཆེན་པོ་ལོ་ཟེར་མི་ཐེག་པ་གཞན་དང་གཞན་ལུ་ཁ་མ་བཏང་སྨད་པ་མ་རྐྱབ་གསུངས། དེ་སྦེ་སྨད་པ་རྐྱབ་པ་ཅིན་ཆོས་སྤོང་ཡི་གི་རྒྱུ་སྦེ་འགྱོ་ནི་ཉེན་ཁ་ཡོད་གསུངས་མས། ང་ལྟ་བུར་མ་རྟོགས་པའི། དགེ་སྡིག་ཁྱད་དུ་མ་གསོད་དང་། ངན་སོང་གསུམ་དུ་འགྲོ་ཉེན་ཡོད་ཟེར། ད་ཆོས་ཐམས་ཅད་སྒྱུ་མ་ཨིན་པ་བདེན་པ་མེད་པ་ཨིན་པ་མངོན་སུམ་དུ་རྟོགས་ད་པ་ཅིན་ཞུ་ནི་མིན་འདུག། དེ་སྦེ་མ་རྟོགས་པར་དགེ་བ་སྒྲུབ་མི་དགོ་སྡིག་པ་སྤང་མི་དགོ་ཟེར་ཨ་ནི་སྦེ་ཏེ་དགེ་བ་མ་སྒྲུབ་པར་བཞག་སྡིག་པ་མ་སྤང་བར་བཞག་སྦེ་ཁྱད་དུ་མ་གསོད་གསུངས་མས། དེ་སྦེ་ཁྱད་དུ་གསོད་དེ་སྦེ་དགེ་བ་མ་སྒྲུབ་སྡིག་པ་མ་སྤང་འབད་བ་ཅིན་ཏེ་ངན་སོང་གསུམ་ལུ་སྐྱེ་ཉེན་ཁ་ཡོད་གསུངས་མས། ཕ་རོལ་སེམས་ཤེས་མ་གྱུར་པ། གང་ཟག་གཞན་ལ་མ་མོས་དང་། རློམ་སེམས་སྒྲིབ་པ་ཕོག་ཉེན་ཡོད། གཞན་སེམས་ཤེས་པའི་མངོན་ཤེས་མེད་པར་ཏེ་གང་ཟག་གཞན་དང་གཞན་ལུ་ཁ་མ་བཏང་ཟེར་མས། གང་ཟག་གཞན་དང་གཞན་ལུ་སྨད་པ་མ་རྐྱབ། རྐྱབ་པ་ཅིན་ཏེ་དེ་ལས་ང་བཅས་ལུ་ཏེ་ད་དེ་སྦེ་ཨིནམ་འདྲས་ཟེར་མནོ་གི་མེན་ས་ཅིག་ཨིནམ་འདྲས་ཟེར་མནོ་གི་རློམ་སེམས་སྐྱེས་ཏེ་སྦེ་དེ་གི་སྒྲིབ་པ་ཕོག་པའི་ཉེན་ཁ་ཡོད་གསུངས་མས། སུ་མ་འདྲེས་པ་ཉམས་ལེན་མཁན་མ་ཟེར་དང་། བདུད་ཀྱི་བར་ཆད་འོང་ཉེན་ཡོད། ཏེ་ང་བཅས་ཀྱི་སེམས་འདི་དང་དམ་པའི་ཆོས་གཉིས་འདྲེས་ཏེ་སྦེ་ཏེ་སེམས་འདི་དམ་པའི་ཆོས་དང་མཐུན་ཏོག་ཏོ་སྦེ་བཟོ་ད་པ་ཅིན་ཞུ་ནི་མིན་འདུག། དེ་སྦེ་མ་བཟོ་བ་ཅིན་ང་ཉམས་ལེན་འབད་མི་ཨིན་ཟེར་མ་སླབ་གསུངས་མས། དེ་སྦེ་སླབ་པ་ཅིན་བདུད་ཀྱི་བར་ཆད་འོང་བའི་གི་ཉེན་ཁ་ཡོད་གསུངས་མས། དབྱིངས་སུ་མ་སླེབས་པར་ལྟ་བ་མཁན་མ་ཟེར་དང་། འབྲས་བུ་ཡུན་མིན་དུ་འཆོར་ཉེན་གདའ། ཏེ་སྒྱུ་མའི་གི་དོན་གྱི་གནས་ལུགས་དེ་མ་རྟོགས་པར་སྒྱུ་མའི་གི་དབྱིངས་སུ་སླེབས་ཟེར། སྒྱུ་མའི་གི་དོན་གྱི་གནས་ལུགས་དེ་མ་རྟོགས་པར་ཏེ་ལྟ་བ་མཁན་པོ་ཨིན་ཟེར་མ་སླབ་གསུངས་མས། ཏེ་དེ་སྦེ་སླབ་འགྱོ་བ་ཅིན་འབྲས་བུ་སྒྱུ་མའི་གི་དོན་དེ་རང་གིས་ག་ནི་རྟོགས་མ་ཚུགས། ཏེ་ང་གིས་རྟོགས་པ་ཅིག་འབདན་ཏེ་ག་ནི་མེད་མནོ་སྟེ་སྦེ་ཏེ་རང་གིས་རེ་བ་རྐྱངམ་ཅིག་གིས་སེམས་ཀྱི་མནོ་བསམ་རྐྱངམ་ཅིག་བཏང་བཞག་སྦེ་ཏེ་དངོས་སུ་རྟོགས་མ་ཚུགས་པར་ཨ་ནི་སྦེ་འབད་བའི་གི་ཉེན་ཁ་ཡོད་གསུངས་མས། ད་རྗེ་བཙུན་རས་ཆུང་གིས་རས་ཆུང་པ་ལུ་མགུར་མ་དེ་སྦེ་གསུངས་ཡི་ཟེར་མས། ད་རྗེ་བཙུན་རས་ཆུང་གིས་ད་མགུར་མ་དེ་སྦེ་གསུངམ་ད་ལུ་ཏེ་རྗེ་བཙུན་རས་ཆུང་པ་གིས་ཉམས་རྟོགས་ཀྱི་མགུར་ཅིག་རྗེ་བཙུན་རས་ཆུང་ལུ་ཕུལ་ཟེར་མས། དེ་གིས་རྗེ་བཙུན་རས་ཆུང་གནམ་མེད་ས་མེད་ཐུགས་མཉེས་ཏེ་སྦེ་ལོག་ཉམས་ལེན་གྱི་མགུར་དེ་རས་ཆུང་པ་ལུ་དེ་སྦེ་གསུངས་གནང་ཡི་ཟེར་མས། ད་རྗེ་བཙུན་རས་ཆུང་གིས་རས་ཆུང་པ་ལུ་མགུར་མ་དེ་དེ་སྦེ་གསུངས་ཡི་ཟེར་མས། ན་མོ་གུ་རུ། ཐེ་ཚོམ་སྒྲོ་བཏགས་བྲལ་བ་ལ། བླ་མ་དམ་པའི་གདམས་ངག་འཁོར་བའི་སྒྲོ་བཏགས་བྲལ་བ་ལ། བྱ་བ་བཏང་ཡང་སྤྱོད་པ་འཚལ། ཉོན་མོངས་སྒྲོ་བཏགས་བྲལ་བ་ལ། སྐྱེ་མཐའ་བྲལ་ཡང་སྤྱོད་པ་འཚལ་ཟེར། བསྒོམས་པའི་མཐུ་ལས་སངས་རྒྱས་ཆོས། ཉམས་སུ་བླངས་ཤིང་སྒོམ་ཆེན་པ། ཞེ་འདོད་ཕྱོགས་སུ་མ་བཏང་ཅིག་ཟེར། ད་ང་བཅས་ར་སེམས་ཁ་ལུ་ཡོད་པའི་ཐེ་ཚོམ་གྱི་མདུད་པ་ལྕགས་སྒྲོག་བཟུམ་དེ་ཕར་དེ་ལས་ཕར་བྲལ་དགོ་པ་ཅིན་བླ་མ་དམ་པའི་གདམས་ངག་དགོ། འཁོར་བའི་གི་སྒྲོག་དེ་ཕར་གྲོལ་ཏེ་སྦེ་འཁོར་བ་ལས་ཐར་དགོ་པ་ཅིན་ཏེ་འཁོར་བའི་གི་བྱ་བ་དེ་ཚུ་ཕར་བཏང་དགོ། ཉོན་མོངས་པའི་གི་ལྕགས་སྒྲོག་དེ་ཕར་མེདཔ་བཟོ་དགོ་པ་ཅིན་སྐྱེ་མཐའ་བྲལ་སྤྱོད་པ་དེ་བསྟེན་དགོ་ཟེར། ཏེ་དེ་སྦེ་ང་ཉམས་ལེན་ད་ལྟ་སྒོམ་གྱི་སྐོར་ལས་ལེ་ཤ་ཅིག་གསུངས་ཞིནམ་ལས་མཐའ་མཇུག་ལུ་ད་སྒོམ་ཉམས་ལེན་འབད་བ་ཅིན་དེ་ལས་ཏེ་སངས་རྒྱས་གོ་འཕང་ཐོབ་ཨིན་ཟེར། དེ་འབད་ནི་དེ་གིས་ཆོས་ཡང་ཉམས་སུ་ལེན། སྒོམ་ཉམས་ལེན་འབད་སྨ་རེ་སྒོམ་ཆེན་མ་ཟེར། ཁྱོད་ར་གི་མནོ་བསམ་ག་བཏང་དོ་བཟུམ་སྦེ་མ་འབད་ཟེར། ད་ཨ་ནི་སྦེ་ཏེ་གསུངས་ཡི་ཟེར་མས། དེ་ལས་ད་རྗེ་བཙུན་རིན་པོ་ཆེ་དང་རྗེ་བཙུན་རས་ཆུང་གཉིས་ཆ་ར་གཉའ་ནང་གྲོད་པ་ཕུག་ནང་ལུ་བྱོན་ཏེ་སྦེ་ཏེ་བཞུགས་ཅི་ཟེར་མས། དེ་ལས་དེའི་སྐབས་ལུ་རྗེ་བཙུན་རིན་པོ་ཆེ་གིས་རྗེ་བཙུན་རས་ཆུང་ལུ་ཏེ་ད་མཁའ་འགྲོ་སྙན་བརྒྱུད་ཀྱི་སྨིན་གྲོལ་གྱི་གདམས་ངག་ཆ་ཁྱབ། ད་མཁའ་འགྲོ་སྙན་བརྒྱུད་ཀྱི་གདམས་ངག་ཟེར་མི་འདི་གནམ་མེད་ས་མེད་གདམས་ངག་རྩ་ཆེ་ཏོག་ཏོ། བླམ་གཅིག་གིས་སློབམ་གཅིག་ལུ་མ་གཏོགས་གནང་མ་ཆོག་པའི་གདམས་ངག་ཨིན། ད་ཏི་ལི་པ་གིས་ནཱ་རོ་པ་རྐྱངམ་གཅིག་ལུ་གནང་། ནཱ་རོ་པ་གིས་མར་པ་རྐྱངམ་གཅིག་ལུ་གནང་། མར་པ་གིས་རྗེ་བཙུན་རིན་པོ་ཆེ་རྐྱངམ་གཅིག་ལུ་གནང་། ད་ཨ་ནི་རྗེ་བཙུན་རིན་པོ་ཆེ་གིས་རྗེ་བཙུན་རས་ཆུང་རྐྱངམ་གཅིག་ལུ་གནང་ནུག་མས། གི་གདམས་ངག་འདི་ཏེ་དྭགས་པོ་ རིན་པོ་ཆེ་ཆོས་རྗེ་ཟླ་བའི་གཞོན་ནུ་ལུ་ཡང་མ་ཐོབ་ཟེར་མས། ཨ་ནི་སྙན་བརྒྱུད་ཀྱི་གདམས་ངག་འདི་ཏེ་གཉའ་ནང་གྲོད་པ་ཕུག་ལུ་སྦེ་རྗེ་བཙུན་རིན་པོ་ཆེ་གིས་རྗེ་བཙུན་རས་ཆུང་ལུ་ཏེ་གནང་སྟེ་སྦེ་ད་ཁྱོད་ཀྱིས་ད་སྙན་བརྒྱུད་ཀྱི་གདམས་ངག་འདི་ཡོད་ཚད་མེད་ཚད་ལུ་གནང་མི་ཆོག། ཁྱོད་ཀྱིས་ཁྱོད་ར་སྣོད་ལྡན་གྱི་སློབ་མ་ག་ཡོད་མི་ཅིག་ལུ་གནང་དགོ་ཟེར། ད་ཨ་ནི་སྦེ་ཆིག་བརྒྱུད་སྦེ་འབད་དགོ་དགོ་པའི་ཏེ་བཀའ་རྒྱ་འདི་ཚུ་ཨ་ནི་སྦེ་བཏབ་སྟེ་སྦེ་གནང་ཡི་ཟེར་མས། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་། དམ་པ་སྐུ་གཉིས་ཐོབ་པར་ཤོག།